ཞོར་ཁ་ལུ་ཏེ་རྡོ་སོལ་ཆུང་ཀུ་ཅིག་ཡང་ཏེ་ཞོར་ཁ་ལུ་ཞུ་བཞག་དགོ་པས། ཏེ་ཆང་ཕུད་འདི་ཡང་རྟེན་གྱི་ཁ་ཐུག་དགོ་ནི་ཨིན་ན་སྐུ་མགྲོན་གྱི་ཁ་ཐུག་དགོ་ནི་ཨིན་ན་ཏེ་ལ་ལུ་ཅིག་གིས་དོགས་པ་མ་ཆོད་པར་ད་ལྟོ་ཡང་དེ་སྦེ་སྡོད་མི་ལེ་ཤ་འདུག། ལ་ལུ་གི་སེམས་ལུ་ཏེ་ཆང་ཕུད་འདི་ཡང་སྐུ་མགྲོན་ལུ་ཕུལཝ་ཨིནམ་འདྲས་མནོ་མི་གི་དོགས་པ་ཟ་མི་ཡང་འདུག། ཏེ་སྐུ་མགྲོན་ལུ་མེན། ག་ཅི་སྨོ་ཟེར་བ་ཅིན་རྩ་བརྒྱུད་ཀྱི་དཔལ་ལྡན་བླ་མ་དམ་པ་མ་ལུས་ཤིང་། སྐུ་མགྲོན་ལུ་རྩ་བརྒྱུད་ཀྱི་བླ་མ་ཟེར་མི་སླབ། ཡི་དམ་དཀྱིལ་འཁོར་གྱི་ལྷ་ཚོགས་ཟེར་མི་སླབ། གནས་གསུམ་གྱི་དཔའ་བོ་དང་མཁའ་འགྲོ་མ་ཟེར་མི་སླབ། ཆོས་སྐྱོང་བའི་སྲུང་མ་ཟེར་མི་སླབ། འགྲོ་བ་རིགས་དྲུག་གི་སྐྱེ་གནས་བཞིས་བསྡུས་པའི་སེམས་ཅན་ཟེར་མི་སླབ། ཏེ་ཆང་ཕུད་ཨ་ནི་སྦེ་ཕུལ་འོང་མས། ཏེ་ཨ་ནི་འབདཝ་ད་རྟེན་མེད་པ་ཅིན་ཏེ་སྐུ་མགྲོན་གྱི་ཁ་ཐུག་དགོ་ཕུལ། རྟེན་ཡོད་པ་ཅིན་རྟེན་ལུ། ཏེ་ཨ་ནི་འདི་ཕུལ་ཚརཝ་ད་ཏེ་སྐུ་མགྲོན་ལུ་ཏེ་ཆང་ཕུད་དངོས་སུ་སྦེ་ཏེ་ཕྱག་གིས་སྦེ་བཞེས་ནི་ཡོད། ད་རྟེན་ལུ་ཕུལཝ་ད་ཏེ་ག་ར་ཡང་ཨ་ནི་གི་མགྲོན་བླ་མ་ཡི་དམ་མཁའ་འགྲོ་ཚུ་ཡང་མཆོད་བཤམ་ནང་འཛུལ་སྡོདཔ་ཨིན་ན་ཟེར་བ་ཅིན་དེ་སྦེ་ཡང་མེན། ཡང་མཆོད་ཁྲི་གུ་འཛེགས་སྡོདཔ་ཨིན་ན་ཟེར་བ་ཅིན་དེ་སྦེ་ཡང་མེན། ཏེ་དེ་ཚུ་ག་ཏེ་ལུ་བཞུགས་མས་ཟེར་བ་ཅིན་མདུན་གྱི་ནམ་མཁའ་ལུ་བཞུགས་ཨིན་མས། ནམ་མཁའ་ཟེར་མི་འདི་ད་ལྟོ་མེད་སྣང་སྟོང་པའི་ནམ་མཁའ་ལུ་གོཝ་མེན། སྒྲིབ་བྲལ་དབྱིངས་ཀྱི་ནམ་མཁའ་ལུ་བཞུགསཔ་ཨིན། ད་འདི་ད་ལྟོ་ཞོར་ཁ་གི་ལོ་རྒྱུས་ཨིན།